གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེར་གཤེགས་སློབ་མར་གྱུར་པའི་གང་ཟག་དག། ན་མོ། ཨཱརྱ། ལྷ་ཡི་སྐད་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། སྒྲ་ཀུན་གྱི་སྒྲ་སྐད་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་ལ། ལེའུ་10ཡོད་པའི་གི་གྲས་ལས་ད་ད་རེས་ཀྱི་སྐབས་སུ་བབ་པ་དེ་ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན་གྱི་ལེའུ་དེ་མར་བཤད་པའི་གི་སྐབས་སུ་ཨིན། ད་ཁ་ཙ་གི་བར་ན་ལུ་བྱང་ཆུབ་སེམས་ཀྱི་ཕན་ཡོན་དེ་ཐུན་མོང་བའི་སྒོ་ནས་དང་ཁྱད་པར་བ་བྱེ་བྲག་སོ་སོ་སྦེ་དེ་ཕྱེ་ཞིནམ་ལས་དེ་མར་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ད་ཐུན་མོང་བ་བཤད་པའི་སྐབས་སུ་བྱང་ཆུབ་སེམས་ཀྱི་རིན་པོ་ཆེ་གི་ཕན་ཡོན་དེ་ད་སོ་སོ་སྦེ་ཕྱེ་སྟེ་མེན་པར་འབད་ཞིནམ་ལས་སྤྱིར་བཏང་གི་བྱང་ཆུབ་ཀྱི་སེམས་རིན་པོ་ཆེ་དེ་རང་གི་རྒྱུད་ལུ་སྐྱེ་བ་ཅིན་ཕན་ཡོན་ག་དེ་སྦེ་ཡོདཔ་ཨིན་ན་དེ་གི་སྐོར་དེ་མར་སྟོན་ཡི་ལགས། དེ་ལས་མར་ཁྱད་པར་བྱེ་བྲག་སྦེ་ཕྱེ་འོངམ་ད་ལུ་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ལུ་ནང་ཚན་དབྱེ་བ་ཅིན་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་རྣམ་པ་གཉིས་ཡོད་ཟེར། ད་ཨ་ནི་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་ཀྱི་ཕན་ཡོན་དེ་ག་དེ་སྦེ་ཡོདཔ་ཨིན་ན་ཟེརཝ་ད་ལུ་སོ་སོ་སོ་ཕྱེ་ཞིནམ་ལས་ཁ་ཙ་གི་བར་ན་ལུ་ཞུ་ཚར་ཡི་ཟེར་ཞུ་ནི། ད་ད་རིས་ལས་མར་ག་ཅི་སྟོན་འོང་མོ་ཟེར་བ་ཅིན་ད་བྱང་ཆུབ་སེམས་ཀྱི་ཕན་ཡོན་དེ་ཨ་ནེ་སྦེ་ཡོད་ཟེར་གསུངས་མི་དེ་རྒྱལ་སྲས་ཆེན་པོ་ཞི་བ་ལྷ་ཁོ་ར་གིས་ད་ལུང་དང་སྒྲུབ་བྱེད་ག་ནི་མེད་པར་རང་ག་ར་གི་རྟོགས་པ་གིས་བཟོ་ཞིནམ་ལས་དེ་མར་གསུངས་གསུངསམ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་གསུངས་མས། ད་དེ་སྦེ་མེན་པ་ཅིན་དེ་ཁུངས་དང་སྒྲུབ་བྱེད་ཡོདཔ་ཨིན་ན་ཟེརཝ་ད་ལུ་དེ་ལུང་དང་རིགས་པ་གི་སྒྲུབ་བྱེད་ཡོད་ཟེར། ཨ་ནི་འབད་ནི་དེ་གིས་བྱང་ཆུབ་སེམས་ཀྱི་རིན་པོ་ཆེ་གི་ཕན་ཡོན་དེ་དེ་ད་རྒྱལ་སྲས་ཆེན་པོ་ཞི་བ་ལྷ་ཁོ་ར་གི་རྟོགས་པ་གིས་བཟོ་ཞིནམ་ལས་གསུངས་གསུངསམ་མེན་པར་འབད་ཞིནམ་ལས་སངས་རྒྱས་བཅོམ་ལྡན་འདས་ཀྱི་ལུང་དང་དེ་བཟུམ་སྦེ་གི་རིགས་པ་དེ་ཚུ་གི་ཐོག་ལས་སྦེ་དེ་ད་ཕན་ཡོན་དེ་ད་ཨ་ནེ་སྦེ་ཡོདཔ་དེ་དེ་མར་གྲུབ་ནི་ཨིན་གསུངས་མས། ད་འདི་བསྟན་པའི་གི་གཞུང་དེ་ཨ་ནཱ་ལས་མར་དང་པོ་ལུང་གིས་སྒྲུབ་པ་དེ་ཨིན་པས། འདི་ནི་འཐད་པ་དང་བཅས་པར། ལག་བཟང་གིས་ནི་ཞུས་པ་ལས། དམན་མོས་སེམས་ཅན་དོན་གྱི་ཕྱིར། དེ་བཞིན་གཤེགས་པ་ཉིད་ཀྱིས་གསུངས། ཟེར་གསུངས་མས། ད་བྱང་ཆུབ་ད་འདི་གི་དོན་དག་ག་ཅི་ལ་སྨོ་ཟེར་བ་ཅིན་བྱང་ཆུབ་ཀྱི་སེམས་ཀྱི་རིན་པོ་ཆེ་གི་ཕན་ཡོན་དེ་ནི་འཐད་པ་དང་བཅས་པ་ཟེར་ག་ལས་ད་ཁ་ཙ་གི་བར་ན་ལུ་ད་བྱང་ཆུབ་སེམས་ཀྱི་ཕན་ཡོན་རིན་པོ་ཆེ་དེ་ག་ཅི་བྱང་ཆུབ་སེམས་ཀྱི་རིན་པོ་ཆེ་གི་ཕན་ཡོན་དེ་ཨ་ནེ་སྦེ་ཡོད་ཟེར་མི་དེ་འཐད་པ་ཨིན་ཟེར། ཁུངས་དང་ལྡན་པ་ཡོད་ཟེར། དེ་ག་དེ་སྨོ་ཟེརཝ་ད་ལུ་ལག་བཟང་གིས་ནི་ཞུས་པ་ལས་ཟེར། ད་སངས་རྒྱས་བཅོམ་ལྡན་འདས་ཀྱི་སློབ་མ་ལག་བཟང་ཟེར་མི་དེ་གིས་དེ་དེ་ཞུས་པའི་གི་མདོ་གཅིག་གི་ནང་ན་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་དམན་མོས་སེམས་ཅན་དོན་གྱི་ཕྱིར། དེ་བཞིན་གཤེགས་པ་ཉིད་ཀྱིས་གསུངས་ཟེར། ད་ལག་བཟང་ཟེར་མི་གིས་ཞུས་པའི་གི་མདོ་ཡི་ནང་ན་ལུ་ཏེ་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་དེ་མར་གསུངས་ཏེ་ཡོད་གསུངས་མས། དེ་ག་ཅི་གི་དོན་ལུ་གསུངས་གསུངསམ་སྨོ་ཟེརཝ་ད་ལུ་དམན་མོས་སེམས་ཅན་དོན་གྱི་ཕྱིར་ཟེར། ད་ཐེག་པ་དམན་པའི་གི་ལམ་ལུ་དགའ་བ་སྐྱེ་མི་དེ་ཚུ་ཐེག་པ་ཆེན་པོ་གི་ལམ་ལུ་ཡང་ཞུགས་པའི་གི་ཕྱིར་དུ་ཟེར་ན་ཡང་འདྲ། ཐེག་པ་ཆེན་པོ་གི་ལམ་ལུ་ཁྲིད་པའི་གི་ཕྱིར་དུ་ལུ་དམིགས་ཞིནམ་ལས་དེ་བཞིན་གཤེགས་པ་རྫོགས་པའི་སངས་རྒྱས་བཅོམ་ལྡན་འདས་རང་གིས་ཏེ་ད་བྱང་ཆུབ་ཀྱི་སེམས་རིན་པོ་ཆེ་གི་ཕན་ཡོན་གྱི་སྐོར་ལས་མར་གསུངས་ཏེ་གི་ཡོདཔ་ཨིན་གསུངས་མས། ད་ལག་བཟང་གིས་ཞུས་པའི་གི་མདོ་ཟེར་མི་ཅིག་ཨ་ནི་གི་ནང་ན་ལུ་སངས་རྒྱས་བཅོམ་ལྡན་འདས་ཀྱིས་ཐེག་པ་དམན་པ་ད་ཉན་ཐོས་རང་རྒྱལ་གྱི་ལམ་ལུ་ཏེ་དགའ་བ་སྐྱེ་མི་ད་དཔེར་ན་ད་ཐེག་པ་ཆེན་པོ་གི་ལམ་འདི་ང་གིས་འབད་མི་ཚུགས་ནི་ཨིན་པས། ད་ཐེག་པ་དམན་པའི་གི་ལམ་ལུ་ཡང་ཞུགས་ཏེ་གི་སྦེ་སྡོད་དགོ་པས་ཟེར་མནོ་བསམ་བཏང་མི་དེ་ཚུ་ད་ཐེག་པ་ཆེན་པོ་གི་ལམ་ལུ་ཡང་ད་སྤྲོ་བ་སྐྱེ་ནི་ཟེར་ན་ཡང་འདྲ། ཐེག་པ་ཆེན་པོ་གི་ལམ་ཉམས་སུ་བླང་བཅུག་ནི་གི་དོན་ལུ་དགོངས་ཞིནམ་ལས་ད་སངས་རྒྱས་བཅོམ་ལྡན་འདས་ཀྱིས་བྱང་ཆུབ་ཀྱི་སེམས་རིན་པོ་ཆེ་གི་ཕན་ཡོན་སྐོར་འདི་ཏེ་མར་གསུངས་གསུངསམ་ཡོད་གསུངས་མས། ཨ་ནི་འབད་ནི་དེ་གིས་ཏེ་ད་བྱང་ཆུབ་སེམས་ཀྱི་ཕན་ཡོན་འདི་རྒྱལ་སྲས་ཆེན་པོ་ཞི་བ་ལྷ་ང་ར་གིས་རྟོགས་པའི་གི་རང་དགར་གྱིས་བཟོ་ཞིནམ་ལས་ཏེ་མར་གསུངས་གསུངསམ་མེན། ཏེ་ད་བྱང་ཆུབ་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་ལུང་དེ་ཚུ་ལུ་བརྟེན་ཏེ་གི་སྦེ་ཏེ་མར་གསུངས་གསུངསམ་ཅིག་ཨིན་གསུངས་མས། འོང་ཡ། དེ་ལས་ད་ཨ་ནཱ་ལས་འོག་ལས་མར་སེམས་ཅན་རྣམས་ཀྱི་སླད་ནས་ཙམ། བསལ་ལོ་སྙམ་དུ་བསམ་ན་ཡང་། ཕན་འདོགས་བསམ་པས་དང་ལྡན་ཏེ། བསོད་ནམས་དཔག་མེད་ལྡན་གྱུར་ན། སེམས་ཅན་རེ་རེའི་མི་བདེ་བ། དཔག་ཏུ་མེད་པ་བསལ་འདོད་ཅིང་། རེ་རེའང་ཡོན་ཏན་དཔག་མེད་དུ། སྒྲུབ་པར་འདོད་པ་སྨོས་ཅི་དགོས། ཟེར་མི་འདི་གི་རིགས་པ་གི་སྒོ་ནས་བྱང་ཆུབ་སེམས་ཀྱི་ཕན་ཡོན་འདི་ཨ་ནི་ཡོད་མི་འདི་འཐད་པ་ཨིན། ཟེར། རྒྱུ་མཚན་དང་ལྡན་པ་ཨིན་ཟེར་འབད་ཞིནམ་ལས་རིགས་པ་གི་སྒོ་ལས་མར་གྲུབ་འོང་མས་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་སེམས་ཅན་རྣམས་ཀྱི་ཀླད་ནད་དག་སེལ་ལོ་སྙམ་དུ་བསམ་ན་ཡང་ཟེར་ག་ལས། ད་སེམས་ཅན་འདི་ཚུ་སེམས་ཅན་ལ་ལུ་ཅིག་སེམས་ཅན་དག་པ་ཅིག་གི་ད་ཀླད་པའི་གི་ནད་ཙམ་ཅིག་ཟེར་མས། སེམས་ཅན་འདི་ཚུ་གི་མགོ་ན་བའི་གི་ནད་ཙམ་ཅིག་ཟེར་ནི་ད་ཀླདཔ་གི་ནད་ཙམ་ཅིག་སེལ་ལོ་སྙམ་དུ་བསམ་ན་ཡང་ད་ཨ་ནི་འདི་ཚུ་སེལ་དགོ་པས་ཟེར་མནོ་བསམ་བཏང་སྟེ་གི་འབད་ས་ཅི་རུང་ཟེར་མས། ཕན་འདོགས་བསམ་པས་དང་ལྡན་ཏེ། ཨ་ནི་མི་ཨ་ནི་བཟུམ་མནོ་བསམ་བཏང་མི་གི་མི་འདི་ལུ་ཕན་འདོགས་པའི་གི་བསམ་པ་དང་ལྡན་པ། དེ་ལས་ཨ་ནི་བཟུམ་མནོ་བསམ་བཏང་བ་ལས་བརྟེན་ཏེ་གི་སྦེ་ཨ་ནི་མི་འདི་ལུ་བསོད་ནམས་ཀྱི་ཚོགས་དཔག་ཏུ་མེད་པ་ཡོདཔ་བཟུམ་ཅིག་འབད་བ་ཅིན་ཟེར་མས། བསོད་ནམས་དཔག་མེད་ལྡན་གྱུར་ན། བསོད་ནམས་ཀྱི་ཚོགས་དཔག་ཏུ་མེད་པ་རྒྱ་ཆེན་པོ་ཅིག་ཡོདཔ་བཟུམ་ཅིག་འབད་བ་ཅིན། དེ་ལྟར་སེམས་ཅན་རེ་རེའི་མི་བདེ་བ་དཔག་ཏུ་མེད་པ་བསལ་འདོད་ཅིང་། སེམས་ཅན་རེ་རེ་གི་སེམས་ཅན་ཡོད་ཚད་ཐམས་ཅད་ཀྱི་སྡུག་བསྔལ་དཔག་ཏུ་མེད་པ་སྡུག་བསྔལ་ག་དེ་སྦེ་རྒྱ་ཆེན་པོ་ག་ཅི་ར་ཡོད་དེ་གི་འབད་ས་ཅི་རུང་སེལ་དགོ་པས་ཟེར་མནོ་བསམ་བཏང་། དེ་བཟུམ་སྦེ་སེམས་ཅན་ཡོད་ཚད་ཐམས་ཅད་ལུ་ད་བདེ་བ་ད་ཐོབ་ན་ཅི་མ་རུང་སྙམ་པའི་གི་བསམ་པ་དང་། བདེ་ཏོག་ཏོ་ཅིག་འོང་བ་ཅིན་ཅི་མ་རུང་སྙམ་པའི་གི་མནོ་བསམ་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་བཟུམ་མནོ་བསམ་བཏང་མི་གི་མི་འདི་ལུ་ཏེ་སྒྲུབ་པར་འདོད་པ་སྨོས་ཅི་དགོས་ཟེར་ཏེ་ག་ལས་ཏེ་བྱང་ཆུབ་ཀྱི་སེམས་ཕན་རིམ་ག་ཅི་ལོ། ཨ་ནི་ལས་བརྟེན་ཏེ་གི་སྦེ་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོདཔ་འདི་སླབ་ར་མ་དགོ་པས་མེན་ན་ཟེར་མས། ག་ཅི་སྦེ་ཟེརཝ་ད་ལུ་སེམས་ཅན་དག་པ་ཅིག་གི་མགོ་ན་བའི་གི་ན་ཚ་ཆུང་ཀུ་ཅིག་ཏེ་ད་སེལ་ཚུགས་པ་ཅིན་ཟེར་མནོ་བསམ་བཏང་མི་འདི་ལས་བརྟེན་ཏེ་གི་སྦེ་ཨ་ནི་མི་འདི་ལུ་ཕན་འདོགས་པའི་གི་བསམ་པ་དང་ལྡན། བསོད་ནམས་ཀྱི་ཚོགས་ཡང་དཔག་ཏུ་མེད་པ་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་ཁམས་གསུམ་འདི་ན་ཡོད་པའི་གི་སེམས་ཅན་ཡོད་ཚད་ཐམས་ཅད་ཀྱི་ཏེ་མི་བདེ་བ་སྡུག་བསྔལ་ཐམས་ཅད་སེལ་དགོ་པས་ཟེར་མནོ་བསམ་བཏང་མི་དང་། དེ་ལས་སེམས་ཅན་ཐམས་ཅད་ལུ་བདེ་བ་ཅིག་ལྡན་ན་ཅི་མ་རུང་སྙམ་པའི་གི་མནོ་བསམ་བཏང་ཞིནམ་ལས་ཏེ་ཕར་ཏེ་ག་ཅི་སྨོ་ཕན་པའི་གི་ཕྱག་ལཱ་ཟེར་ནི་འདྲ་ཕན་པའི་གི་བྱ་བ་འབད་འགྱོ་མི་གི་སྐབས་སུ་ལུ་འདི་ཏེ་ད་བསོད་ནམས་ཀྱི་ཚོགས་རྒྱ་ཆེན་པོ་ཡོདཔ་འདི་ཏེ་སླབ་ར་མ་དགོཔ་ཅིག་ཨིན་པས་མེན་ན། སེམས་ཅན་ཉུང་ཉུང་ཅིག་སེམས་ཅན་དག་པ་ཅིག་ལུ་ཏེ་ད་ཕན་པའི་གི་ལཱ་ཅིག་འབདཝ་ད་ལུ་བསོད་ནམས་ཀྱི་ཚོགས་རྒྱ་ཆེན་པོ་ཡོད་པ་ཅིན་ཏེ་སེམས་ཅན་ལེ་ཤ་ཅིག་ལུ་ཏེ་ཕན་འདོགས་པའི་གི་བསམ་པ་བསྐྱེད། ཕན་འདོགས་པའི་གི་ལཱ་འབདཝ་ད་ལུ་ཏེ་བསོད་ནམས་ཀྱི་ཚོགས་རྒྱ་ཆེན་པོ་ཡོདཔ་འདི་ཏེ་སླབ་ར་དགོཔ་མིན་འདུག་མེན་ན་གསུངས་མས། ད་ཨ་ནི་འདི་རིགས་པ་བཏང་མས། ད་ཨ་ནཱ་ལུ་སྤྱིར་བཏང་འབད་བ་ཅིན་ད་མཛའ་བོ་བུ་མོ་ཟེར་མི་གི་སྒྲུང་ཅིག་སྒྲུང་ཅིག་ཡོད། སེམས་ཅན་རྣམས་ཀྱི་ཀླད་ནད་དག་སེལ་ལོ་སྙམ་དུ་བསམ་ན་ཡང་། ཕན་འདོགས་བསམ་པས་དང་ལྡན་བསོད་ནམས་དཔག་མེད་ལྡན་གྱུར་ན་ཟེར་མི་འདི་ནང་ལུ་ཧེ་མ་གི་ལོ་རྒྱུས་ཅིག་ཡོད་པས། ད་འདི་ལོ་རྒྱུས་འདི་ང་ཐུང་ཀུ་ཅིག་སྦེ་བཟོ་སྦེ་སླབ་པ་ཅིན་ད་འདི་ཧེ་མ་རྒྱ་གར་ནང་ན་ལུ་ཚོང་དཔོན་ཅིག་ཡོད་དོ་མས། ད་ཨ་ནི་ཚོང་དཔོན་འདི་རྒྱ་མཚོ་གི་ཕར་ཁ་ལུ་ནོར་བུ་ལེན་པའི་གི་ཚོང་དཔོན་ཅིག་ཨིན་པས། ཏེ་ད་ཚར་གཅིག་འབདཝ་ད་ཁོ་ར་ཚོང་ལེན་པར་ནོར་བུ་ལེན་པར་འགྱོ་ཞིནམ་ལས་ཏེ་ད་རྒྱ་མཚོ་གི་བར་ན་ལུ་ལྷོདཔ་ད་ལུ་ཏེ་ད་གྲུ་གཟིངས་འདི་ཆག་ཞིནམ་ལས་ཏེ་ཁོ་ཨ་ནཱ་ལུ་ཤི་སོ་ནུག། ཏེ་ཁོ་ལོག་ལྷོད་མ་ཚུགས་པས། དེ་ལས་ནཱ་ཁོ་རའི་གི་ཨམ་སྲུ་ལས་ཏེ་ཨ་ལུ་ཅིག་སྐྱེས། ཏེ་ཨ་ལུ་འདི་སྤྱིར་བཏང་བུ་ཨིན་པས། ཏེ་ཨིན་དེ་གིས་འབད་ས་ཅིག་རུང་ཨ་མ་གིས་ཏེ་ཆུང་ཀུ་སྒང་ལས་མིང་འདི་ཨ་མའི་བུ་མོ་ཟེར་ངའི་བུ་མོ་ཟེར་ཏེ་བུ་འདི་ལུ་མིང་འདི་བུ་མོ་ཟེར་དེ་སྦེ་བཏགས་ནི་བཞག་ནུག། དེ་ལས་ཨའི་འདི་གི་སེམས་ཁ་ལུ་ད་ཧེ་མ་རྒྱ་གར་ནང་ཟེར་རུང་ད་ང་བཅས་འབྲུག་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ཨ་ནི་བཟུམ་གྱི་ལུགས་སྲོལ་ཅིག་ཡོདཔ་སྨོ་ལགས། ཧེ་མ་ཨ་པ་གིས་ཏེ་ལཱ་འབད་མི་གི་རིགས་འདི་ཤུལ་མ་འདི་རང་ག་ཅི་ལོ་བུ་གིས་ཡང་ཏེ་ད་ཤུལ་འཛིན་ཏེ་གི་སྦེ་ཕ་རྒྱུད་བུ་གིས་འཛིན་ཟེར་སླབ་དོ་བཟུམ་སྦེ་ཏེ་ད་ཕ་གི་ལཱ་ག་ཅི་འབད་ཨིན་ན་ཨ་ནི་འདི་བུ་རྒྱུད་ཀྱིས་ཡང་བདག་འཛིན་འབད་ཞིནམ་ལས་ཏེ་ལཱ་འབད་ནི་གི་སྲོལ་ཅིག་འདུག་པ་སྨོ་ལགས། ཧེ་མ་རྒྱ་གར་ནང་འབད་བ་ཅིན་གནམ་མེད་ས་མེད་ཀྱི་ཤུགས་སྦེ་ཡོད་དོ་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ཨའི་གི་སེམས་ཁ་ལུ་ད་ང་གིས་ང་ར་གི་ཨ་ལུ་འདི་ལུ་ཏེ་ཁོ་གི་ཨ་པ་གི་ལཱ་གི་རིགས་འདི་ད་ག་ཅི་འབད་གི་རིགས་འདི་ཁོ་ལུ་སླབ་པ་ཅིན་ཏེ་ཁོ་གིས་ཏེ་ཨ་ནི་ལཱ་འབད་ཡི་ཟེར་འབད་ཞིནམ་ལས་ཨ་པ་བཟུམ་སྦེ་ཤི་ནི་གི་ཉེན་ཁ་འདུག་ཟེར་མནོ་བསམ་བཏང་ཞིནམ་ལས་ཏེ་ཨ་ལུ་སྦོམ་འགྱོཝ་ད་ལུ་ཏེ་ད་ངེའི་ཨ་པ་གི་ལཱ་འདི་ག་ཅི་འབད་མི་གི་རིགས་སྨོ་ཟེར་ཨའི་ལུ་དྲིཝ་ད་ལུ་ཏེ་ཨའི་གིས་ག་ཅི་སླབ་ཅི་ཟེར་བ་ཅིན་ཁྱོད་ར་གི་ཨ་པ་འདི་སྤོས་ཚོང་རྐྱབ་ཞིནམ་ལས་ཏེ་ལཱ་འབད་སྡོད་མི་གི་རིགས་ཅིག་ཨིན་ཟེར་དེ་སྦེ་སླབ་ཤོབ་རྐྱབ་པས། དེ་ལས་ཏེ་ཨ་ལུ་འདི་གིས་སྤོས་ཚོང་རྐྱབ་སྦེ་དེ་ལས་ཨའི་ལུ་ཏེ་ཕྱག་དང་ཞབས་ཏོག་བསྙེན་བཀུར་ལ་སོགས་པ་ལེ་ཤ་ཅིག་ཞུ་ནུག། དེ་ལས་ད་རུང་ཡང་ཏེ་ད་སྤོས་ཚོང་འདི་ཏེ་ཁོ་ར་གི་གཡུས་སྒོ་ནང་ཡང་རྐྱབ། དེ་ལས་གཞན་གྱི་གཡུས་ཁ་ལས་སྦེ་རྐྱབ་འབད་ཞིནམ་ལས་ཏེ་ཨ་ནཱ་ལས་ཁེ་སང་ཨ་ཙི་རེ་ཨ་ཙི་རེ་ཐོབ་སྦེ་ཏེ་ཁོ་ར་གི་ཨའི་ལུ་ཏེ་ཕྱག་དང་ཞབས་ཏོག་བསྙེན་བཀུར་ལེ་ཤ་ཅིག་དེ་སྦེ་ཞུ་ཚུགས་ནུག། དེ་ལས་ཚར་གཅིག་འབདཝ་ད་ལུ་དེ་ལས་གཡུས་གཞན་གྱི་མི་འདི་ཚུ་གིས་ད་ཁྱོད་ཨ་ནི་སྦེ་སྤོས་ཚོང་རེ་རྐྱབ་སྟེ་གི་སྦེ་ཨ་ནི་གཡུས་སྒོ་ནང་ལས་ཕར་ཚོང་རྐྱབ་སྡོད་མི་གི་རིགས་མེན། ཁྱོད་ཀྱི་ཨ་པ་འདི་རྒྱ་མཚོ་ཕར་ཁ་ལུ་ནོར་བུ་ལེན་ཏེ་གི་སྦེ་ཚོང་རྐྱབ་མི་གི་རིགས་ཅིག་ཨིན་ཟེར་དེ་སྦེ་སླབ་སྦེ། དེ་ལས་ཤུལ་མ་དེ་ལས་ཨ་ནི་བུ་འདི་གིས་ཡང་ཏེ་ཁོ་ར་གི་ཨ་པ་གི་ལཱ་འབད་བའི་རིགས་འདི་ག་ཅི་ཨིན་ན་རྩད་གཅོད་འབདཝ་ད་ལུ་ཏེ་ནོར་བུ་ལེན་པའི་གི་རིགས་ཅིག་ཨིནམ་ཧ་གོ་སྟེ་གི་སྦེ་དེ་ལས་ད་ཨ་པ་གི་ལཱ་གི་རིགས་འདི་ང་གིས་འབད་དགོ་ཟེར་བུ་འདི་གིས་སྐྱོང་དགོ་ཟེར་འབད་ཞིནམ་ལས་དེ་ལས་བུ་འདི་རྒྱ་མཚོ་ཕར་ཁ་ལུ་ཏེ་ནོར་བུ་ལེན་པར་འགྱོ་ནི་སྦེ་གྲ་སྒྲིག་འབད་ནུག། ཏེ་གྲ་སྒྲིག་རྐྱབ་པའི་སྐབས་སུ་ལུ་ཏེ་ཨའི་གིས་ད་ཁྱོད་ནོར་བུ་ལེན་པར་འགྱོ་མ་དགོ་པས་ཟེར། ཁྱོད་ཀྱི་ཨ་པ་ཡང་ཧེ་མ་ནོར་བུ་ལེན་པར་འགྱོ་ཡི་ཟེར་ལོག་ལྷོད་མ་ཚུགས་ཟེར། ད་ཁྱོད་ཀྱིས་དེ་སྦེ་ཡར་མ་སོང་། ཁྱོད་སྲོག་ལུ་ཉེན་ཁ་ཐོན་འོང་ཟེར་སླབ་ད་ལུ་ཏེ་ངུ་སྦེ་དེ་སྦེ་འབདཝ་ད་ལུ་དེ་ལས་བུ་འདི་ཙིགཔ་ཟ་སྦེ་ཁྱོད་ང་ཚོང་ལེགས་ཤོམ་ཅིག་ལུ་འགྱོ་ནི་འབདཝ་ད་ལུ་ཁྱོད་རྟེན་འབྲེལ་ངན་སོ་ཟེར་སྦེ་ངུ་ཨ་ནི་འབདཝ་མས་ཟེར་ཙིགཔ་ཟ་སྟེ་གི་སྦེ་ཏེ་མགུ་ཏོ་ཁོ་ལུ་རྡོག་ཟེར་བརྡུང་ཞིནམ་ལས་ཏེ་ཙིགཔ་ཟ་སྟེ་གི་སྦེ་ཏེ་བུ་འདི་རྒྱ་མཚོ་ཕར་ཁ་ལུ་ནོར་བུ་ལེན་པར་འགྱོ་ནུག། ནོར་བུ་ལེན་པར་འགྱོཝ་ད་ལུ་ཏེ་ད་རྒྱ་མཚོ་སྦུག་ན་ལྷོདཔ་ད་ལུ་གྲུ་གཟིངས་འདི་ཆག་འགྱོ་སྦེ་ཏེ་ད་ཤིང་ལེབ་ཅིག་གི་ཐོག་ཁ་ལུ་ཏེ་ཤིང་ལེབ་ཅིག་གི་ཐོག་ཁ་ལུ་འབད་ཞིནམ་ལས་སྟབས་ལེགས་སྟེས་དབང་ཅིག་གིས་སྦེ་ཏེ་ཁོ་ར་རྒྱ་མཚོ་ཕར་ཁ་ལུ་ལྷོད་ནུག། ཏེ་རྒྱ་མཚོ་ཕར་ཁ་ལུ་ལྷོད་ཞིནམ་ལས་ཏེ་ཧེ་མ་ཨའི་ལུ་ད་ཕྱག་དང་ཞབས་ཏོག་བསྙེན་བཀུར་ལེ་ཤ་ཞུ་བའི་གི་ད་ལས་དང་རྣམ་སྨིན་ལས་བརྟེན་ཏེ་གི་སྦེ་ཏེ་ཁོ་ལུ་ཏེ་ད་གཡུས་ལེ་ཤ་ད་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་ཡོད་པའི་གི་ས་གོ་འདི་ནང་ལས་ཕར་ཏེ་ལོ་བརྒྱ་སྟོང་ཕྲག་སྦེ་ཏེ་ཨ་ནི་སྦེ་བདེ་བ་སྐྱིད་པ་སྦེ་ཏེ་དེ་སྦེ་མྱོང་སྡོད་ནུག། ཏེ་ཨ་ནི་སྦེ་མྱོང་མྱོང་བའི་གི་མཐའ་མ་ལུ་ཏེ་ཁོ་ཨའི་ལུ་ཏེ་ད་ཨའི་གི་མགུ་ཏོ་ཁ་ལུ་རྡོག་ཟེར་བརྡུང་བའི་རྣམ་སྨིན་གྱིས་སྦེ་ཏེ་ད་མར་དམྱལ་བ་ཉི་ཚེ་གི་ས་གོ་འདི་ནང་ལྷོད་འགྱོ་ནུག། དམྱལ་བ་ཉི་ཚེ་ཟེར་མི་གི་ས་གོ་འདི་ནང་ལྷོདཔ་ད་ལུ་དེ་ལས་ཏེ་ཨ་ནཱ་དམྱལ་བའི་གི་ས་གོ་འདི་ནང་ལུ་ཏེ་མགུ་ཏོ་ཁ་ལུ་ལྕགས་ཀྱི་ཞྭ་མོ་བཙུགས། ཨ་ནི་ཐོག་ཁ་ལུ་མེ་འབར་ཏེ་གི་སྦེ་ཡོད་མི་གི་ལེ་ཤ་ཅིག་མཐོངམ་ད་ལུ་ཏེ་ཁོ་གི་སེམས་ཁ་ལུ་ཡ་ད་ང་ཨ་ནི་ས་གོ་འདི་ནང་ལྷོད་མི་འདི་ཧེ་མ་ང་གིས་ང་ར་གི་ཨའི་གི་མགུ་ཏོ་ཁ་ལུ་རྡོག་ཟེར་བརྡུང་བའི་གི་ལས་ཀྱི་རྣམ་སྨིན་གྱིས་སྦེ་ང་ད་རེས་ཨ་ནཱ་ལུ་ལྷོད་ལྷོདཔ་ཨིན་པས་ཟེར་མནོ་བསམ་བཏང་ཞིནམ་ལས་དེ་ལས་ཁོ་གིས་ཡ་ད་ཨ་ནཱ་ལུ་སེམས་ཅན་ལེ་ཤ་ཅིག་འདུག། ཨ་ནི་འདི་ཚུ་གི་ཏེ་ལས་དང་རྣམ་སྨིན་འདི་ཚུ་ག་ར་ང་གིས་མྱོང་བ་ཙམ་ཅིག་གིས་ང་གིས་མྱོང་མི་འདི་གིས་ག་ར་འཐུས་བཅུག་ཅིག། ཁོང་འདི་ཚུ་ད་ཨ་ནི་མགུ་ཏོ་གི་ནད་ཟེར་ན་ད་ཨ་ནི་ལྕགས་ཞྭ་མོ་བཙུགས་ཏེ་གི་སྦེ་མེ་འབར་བའི་གི་ཀླད་པའི་གི་ནད་པ་ལས་ཏེ་ད་ང་གིས་སེལ་ཚུགསཔ་ཅིག་ཡོད་པ་ཅིན་ཟེར་ཨ་ནི་ཕན་ཐོགས་པའི་གི་བསམ་པ་ཅིག་སྐྱེས་ནུག་པ། ཨ་ནི་ཕན་ཐོགས་པའི་བསམ་པ་ཅིག་སྐྱེས་ཞིནམ་ལས་དེ་ལས་ཁོའི་མགུ་ཏོ་གུ་ལུ་ལྕགས་ཞྭམོ་འདི་བཙུགས་སྦེ་ཏེ་ཨ་ནི་མེ་འབར་ནི་འབདཝ་ཅིག་ཏེ་ཨ་ནཱ་ཁོ་ཨ་ནཱ་ལས་ཚེ་འཕོས་ཏེ་ལྷ་ཡུལ་33ལུ་ཏེ་དེ་སྦེ་སྐྱེ་དགོཔ་ཨིན་ཟེར་མས། ད་ཨ་ནི་འབདཝ་ད་ལུ་ཁོ་གིས་ལཱ་འདི་ག་ནི་ཡང་མ་འབད། དེ་སྦེ་དེ་སྦེ་ཟེར་ཅི་རུང་ཨའི་ཨ་ནཱ་དམྱལ་བ་ཉི་ཚེ་གི་ནང་ན་ལུ་ཏེ་ད་ཀླད་པའི་གི་ནད་སྡུག་བསྔལ་མྱང་སྟེ་སྡོད་མི་འདི་ཚུ་ཏེ་ག་ར་སེལ་ཚུགསཔ་ཅིག་ཡོད་པ་ཅིན་ཟེར་མནོ་བའི་གི་ཕན་ཐོགས་པའི་གི་བསམ་པ་ཅིག་སྐྱེས་པ་སྨོ། ཨ་ནི་ལས་བརྟེན་ཏེ་གི་སྦེ་བསོད་ནམས་ཀྱི་ཚོགས་དཔག་ཏུ་མེད་པ་རྒྱ་ཆེན་པོ་ཅིག་བསགས་ཞིནམ་ལས་ཏེ་ཁོ་འདི་ནང་ལས་ཚེ་འཕོས་ཏེ་གི་ལྷ་ཡུལ་33ལུ་དེ་སྦེ་སྐྱེས་ནུག་པ། ཨ་ནི་གི་སྒྲུང་དང་སྒྲིག་ཞིནམ་ལས་ཏེ་རྒྱལ་སྲས་ཆེན་པོ་ཞི་བ་ལྷ་གིས་ད་ཨ་ནཱ་ལུ་སེམས་ཅན་རྣམས་ཀྱི་ཀླད་ནད་ཚབས་སེལ་ལོ་སྙམ་དུ་སེམས་ན་ཡང་། ཕན་ཐོགས་བསམ་པའི་དང་ལྡན་ཏེ། བསོད་ནམས་དཔག་མེད་ལྡན་གྱུར་ན་ཟེར་ཨ་ནི་གསུངས་མས། ཏེ་ཁོ་གིས་ད་སེམས་ཅན་འདི་ཚུ་གི་ཀླད་པའི་གི་ནད་ཙམ་ཅིག་སེལ་དགོ་པས་ཟེར་ཕན་ཐོགས་པའི་གི་བསམ་པ་སྐྱེཝ་ཙམ་ཅིག་གིས་ར་ཁོ་ལུ་བསོད་ནམས་ཀྱི་ཚོགས་རྒྱ་ཆེན་པོ་ཅིག་བསགས། བསོད་ནམས་ཀྱི་ཚོགས་རྒྱ་ཆེན་པོ་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་སེམས་ཅན་ལེ་ཤ་ཅིག་གི་མི་བདེ་བ་སྡུག་བསྔལ་འདི་ཚུ་སེལ་དགོ་པས་སྙམ་པའི་གི་ཕན་ཐོགས་པའི་གི་བསམ་པ་སྐྱེ། འདི་གི་དོན་དུ་ལུ་ཏེ་ད་ཕར་ལཱ་དངོས་སུ་སྦེ་འབད་འགྱོ་བ་ཅིན་ཏེ་བསོད་ནམས་ཀྱི་ཚོགས་རྒྱ་ཆེན་པོ་ཡོདཔ་འདི་སླབ་ར་མ་དགོཔ་ཅིག་ཨིན་པས་མེན་ན་ཟེར། ད་ཨ་ནི་རིགས་པ་བཏང་ཞིནམ་ལས་ཏེ་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་འདི་མར་ཏེ་ད་སྒྲུབ་མས་ཟེར་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་རིགས་པ་གིས་སྒྲུབ་པ། དེ་ལས་ད་རུང་ཨ་ནཱ་ལས་མར་ད་འཇིག་རྟེན་ལས་ཁྱད་པར་དུ་འཕགས་པའི་བསྟན་པ་ཟེར་མས། ད་ཨ་ནི་འབད་ནི་དེ་གིས་ད་བྱང་ཆུབ་ཀྱི་སེམས་རིན་པོ་ཆེ་ཨ་ནི་བཟུམ་འདི་ད་ཕའམ་ཡང་ན་མ་ཡང་རུང་། སུ་ལ་འདི་འདྲའི་ཕན་སེམས་ཡོད། ད་ཅི་ད་ང་བཅས་ར་འཇིག་རྟེན་གྱི་ནང་ན་ལུ་ཏེ་རང་གི་ཕ་དང་རང་གི་ཨ་མ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་བུ་ཚུ་འདི་ཚུ་ལུ་ཏེ་ད་བསམ་པ་བཟང་པོ་ཕན་པ་བཟང་ག་ཅི་ལོ་ཕན་སེམས་འདི་ཚུ་སྐྱེ་བའི་གི་སྐད་གྲགས་ཨིན་པས་པ་སྨོ། ཁོང་འདི་ཚུ་ལུ་ཏེ་ད་རང་གི་བུ་གཞི་འདི་ཚུ་ལུ་ཏེ་ད་ཕན་པའི་གི་བསམ་པ་སྐྱེ་མི་འདི་ཤུགས་ཆེ་ཤོས་ཅིག་ཕམ་འདི་ཚུ་གིས་སྐྱེཝ་ཨིན་པས། ཨིན་དེ་གིས་འབད་ས་ཅི་རུང་ཕམ་དང་མ་ཕ་དང་མ་འདི་ཚུ་ལུ་ཡང་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་ཟེར་ན་ཡང་འདྲ། སེམས་ཅན་ཐམས་ཅད་ཀྱི་ཆེད་དུ་སངས་རྒྱས་ཀྱི་གོ་འཕང་ཐོབ་འདོད་ཀྱི་བསམ་པ་འདི་ཡོད་ག་མིན་འདུག་མེན་ན་ཟེར་མས། ཕའམ་ཡང་ན་མ་ཡང་རུང་། སུ་ལ་འདི་འདྲའི་ཕན་སེམས་ཡོད། ཕ་འབད་དེ་འབད་ས་ཅི་རུང་འདྲ། མ་འབད་དེ་འབད་ས་ཅི་རུང་འདྲ། ག་ཟེར་མི་འདི་ལུ་བྱང་ཆུབ་ཀྱི་སེམས་རིན་པོ་ཆེ་འདི་ཡོད་མིན་འདུག་མེན་ན་ཟེར་མས། ད་ཨ་ནི་སྐབས་སུ་ལུ་ད་ཕ་དང་མ་ལུ་མིན་འདུག་ཟེརཝ་ད་ལུ་ད་ཕ་དང་མ་འདི་ག་ནི་ཡང་མ་ཤེས་པ་ལུ་བརྟེན་ཏེ་གི་སྦེ་ཏེ་ཁོང་ཚུ་གི་རྒྱུད་ལུ་ཡང་བྱང་ཆུབ་ཀྱི་སེམས་རིན་པོ་ཆེ་འདི་སྐྱེ་མི་ཤེས་པས་ཟེར་མནོ་བསམ་བཏང་པ་ཅིན། ལྷ་དང་དྲང་སྲོང་རྣམས་ཀྱང་ཡང་རུང་ཟེར། དེ་འབད་བ་ཅིན་ད་ག་ཅི་ལོ་ལྷ་དང་དྲང་སྲོང་འདི་ཚུ་ཏེ་ད་མངོན་ཤེས་ལྔ་དང་ལྡན་པ། ལྷ་མངོན་ཤེས་ལྔ་དང་ལྡན་པའི་གི་ལྷ་དང་། དེ་ལས་རྒྱ་གར་ནང་ལུ་ཧེ་མ་རིག་གནས་18་ཟེར་མི་ཅིག་བརྩི་ནུག། ཨ་ནི་རིག་གནས་18་ཀྱི་ཡོན་ཏན་ཡོད་མི་དྲང་སྲོང་དེ་ཚུ་ལུ་ཏེ་ཡོདཔ་ཨིན་ན་ཟེར་ནི། ད་ཕ་དང་མ་དེ་མ་ཤེས་པ་ལུ་བརྟེན་ཏེ་གི་སྦེ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེ་མ་ཤེས་པས། དེ་འབདཝ་ད་ལྷ་ཟེར་མི་དེ་མངོན་ཤེས་ལྔ་དང་ལྡན་པ་ཨིན། དེ་བཟུམ་སྦེ་གི་དྲང་སྲོང་ཟེར་མི་དེ་རིག་གནས་18་ཀྱི་ཤེས་ཡོན་ལྡན་མི་ཨིན། ཨ་ནི་དེ་ཚུ་ལུ་ཡང་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་འདུག་ག་མིན་འདུག་མེན་ན་ཟེར་ནི། ད་རུང་ཡང་ད་ལྷ་དང་དྲང་སྲོང་དེ་ཚུ་དེ་གཞན་ལུ་ཕན་འདོགས་པའི་གི་བསམ་པ་ཅིག་མེདཔ་ལུ་བརྟེན་ཏེ་གི་སྦེ་བྱང་ཆུབ་ཀྱི་སེམས་རིན་པོ་ཆེ་དེ་སྐྱེ་མ་ཤེས་པས་ཟེར་མནོ་བསམ་བཏང་པ་ཅིན་དེ་འབད་བ་ཅིན་བཏུབ་པས། ཚངས་པ་ལ་ཡང་འདི་ཡོད་དམ་ཟེར་བ་ཅིན་ད་ལྷ་ཚངས་པ་ཟེར་མི་དེ་ཁོ་ར་གི་མངའ་འོག་ཏུ་ཚུད་པའི་གི་སེམས་ཅན་དེ་ཚུ་ཟེར་ན་ཡང་འདྲ་ཁོ་ར་གི་འཁོར་དེ་ཚུ་བདེ་བ་དང་ལྡན་ན་ཅི་མ་རུང་སྡུག་བསྔལ་དང་བྲལ་ན་ཅི་མ་རུང་ཟེར་ནམ་རྒྱུན་དུ་ཕན་འདོགས་པའི་གི་བསམ་པ་ཅིག་སྐྱེས་ཏེ་སྡོད་མི་ཨིན་པས་པ། ད་ཨ་ནི་ཚངས་པ་ལ་ཡང་འདི་ཡོད་དམ་ཟེར་ལྷ་ཚངས་པ་འདི་ལུ་ཡང་ཏེ་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ཡོད་ག་མིན་འདུག་མེན་ན་ཟེར་ནི། ཚངས་པ་ལ་ཡང་འདི་ཡོད་དམ་ཟེར། སེམས་ཅན་དེ་དག་ཉིད་ལ་སྔོན། ཨ་ནི་ཕ་དང་མ་དང་ལྷ་དང་དྲང་སྲོང་དེ་བཟུམ་སྦེ་གི་ཚངས་པ་སེམས་ཅན་ཨ་ནི་དེ་ཚུ་ལུ་ཟེར་ནི། དེ་དག་ཉིད་ལ་ཟེར་དེ་ཚུ་ལུ་སྔོན་སྔོན་ཆད་ངས་ཧེ་མ་རང་གི་དོན་དུ་འདི་འདྲའི་སེམས། རང་གི་ཆེད་དུ་ལུ་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་འདི་འདྲ་བའི་གི་སེམས་དེ་རྨི་ལམ་དུ་ཡང་མ་རྨིས་ན། ད་རྨི་ལམ་གྱི་ནང་ན་ལུ་ཡང་མ་མཐོང་འདྲཝ་བཟུམ་ཅིག་འབད་བ་ཅིན་ཏེ་གཞན་གྱི་དོན་དུ་དངོས་སུ་ཕན་བཏགས་ནི་ཟེར་མི་དེ་ག་ཏེ་འོང་ནི་སྨོ། མི་འོང་གསུངསམ་མས། ཐ་ན་རང་གི་དོན་དུ་ལུ་ཕན་ཐོགས་པའི་གི་བསམ་པ་དེ་རྨི་ལམ་ནང་ལུ་ཡང་མ་མཐོང་འདྲཝ་བཟུམ་ཅིག་འབད་བ་ཅིན་ཏེ་གཞན་ལུ་ཕན་ཐོགས་པའི་གི་བསམ་པ་དེ་དངོས་སུ་སྦེ་ག་དེ་སྦེ་སྐྱེ་ནི་སྨོ། སྐྱེ་མི་ཚུགས་པས་གསུངསམ་མས། གཞན་གྱི་དོན་དུ་ག་ལ་བྱེད། གཞན་དག་རང་གི་དོན་དུ་ཡང་། ཨ་ནི་འབད་ནི་དེ་གིས་སེམས་ཅན་དེ་དང་དེ་བཟུམ་སྦེ་གི་གཞན་དེ་ཚུ་ལུ་ཡང་རང་གི་དོན་དུ་ཡང་ཕན་པའི་གི་བསམ་པ་ཅིག་མ་བྱུང་འདྲཝ་བཟུམ་ཅིག་འབད་བ་ཅིན་ཏེ། ཏེ་ད་ད་ཨ་ནི་བཟུམ། ཏེ་སེམས་ཅན་གཞན་དག་ལུ་རང་གི་དོན་དུ་ལུ་ཡང་ཕན་བཏགས་པའི་གི་བསམ་པ་མེད་པ་ཅིན་ཏེ། ད་གཞན་ལུ་ཕན་བཏགས་པའི་གི་བསམ་པ་དེ་སླབ་ར་མ་དགོཔ་ཅིག་ཨིན་པས། ད་ཨ་ནི་འབད་ནི་དེ་གིས་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་ཡོད་མི་དེ་ཏེ་ད་གཞན་དང་མ་འདྲཝ་ཅིག་ཏེ་ཁྱད་པར་དུ་འཕགས་པ། ཨིན་པས་པ་སྨོ། ཕ་ལུ་ཡང་མིན་འདུག་མ་ལུ་ཡང་མིན་འདུག་དེ་བཟུམ་སྦེ་གི་སེམས་ཅན་སུ་དང་སུ་ལུ་ཡང་མིན་འདུག་ལྷ་དང་དྲང་སྲོང་ཚངས་པ་དེ་ཚུ་ལུ་ཡང་ཏེ་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་སྐྱེ་མི་ཚུགས་པས། ད་ཨ་ནི་བྱང་ཆུབ་ཀྱི་སེམས་རིན་པོ་ཆེ་དེ་ག་ལུ་སྐྱེས་ཏེ་ཡར་སོང་སྟེ་འབད་ས་ཅི་རུང་ད་ཨ་ནི་དེ་འཇིག་རྟེན་ལས་ཁྱད་པར་དུ་འཕགས་པ་ཅིག་ཨིན་པས་པ་དེ་སྨོ་ཤིག་ལགས། ད་ཨ་ནཱ་གཞན་དག་རང་གི་དོན་དུ་ཡང་མི་འབྱུང་ན། སེམས་ཅན་དོན་སེམས་གང་། སེམས་ཅན་གྱི་དོན་ཁོ་ན་སེམས། སེམས་ཅན་གྱི་དོན་ཁོ་ན་གི་སེམས་ཅན་གྱི་དོན་གྱི་སེམས་ཅན་གྱི་དོན་ཁོ་ན་ལུ་དམིགས་ཞིནམ་ལས་མནོ་བསམ་བཏང་སྟེ་གི་སྡོད་པའི་གི་མནོ་བསམ་བཏང་མི་དེའི་སེམས། སེམས་གང་ཡིན་པ་དེ་ནི་ཟེར་སེམས་གང་། སེམས་ཅན་གྱི་དོན་ཁོ་ན་མནོ་བསམ་བཏང་སྟེ་གི་སྡོད་པའི་གི་སེམས་དེ་ནི་སེམས་ནང་ན་ལས་རྣམ་རྟོག་བསམ་པ་ལེ་ཤ་ཅིག་ཡོད་པའི་གི་གྲས་ལས་ཨ་ནི་དེ་སེམས་ཀྱི་རིན་ཆེན་དེ་ཨིན་ཟེར། ནོར་བུ་དང་འདྲ་བ་སེམས་ཀྱི་ནང་ན་ལས་མཆོག་ཏུ་གྱུར་པ་རིན་པོ་ཆེ་དེ་ཨིན་ཟེར་མས། ད་ང་བཅས་མི་ལུ་ཟེར་ན་ཡང་འདྲ་ལྷ་དེ་ཚུ་ལུ་ཟེར་ན་ཡང་འདྲ་ང་བཅས་ལུ་བསམ་པ་སེམས་བསྐྱེད་ལེ་ཤ་ཅིག་ཡོདཔ་སྨོ། ཨ་ནི་ལེ་ཤ་ཅིག་ཡོད་པའི་གི་གྲས་ལས་སེམས་ཅན་གྱི་དོན་ཁོ་ན་མནོ་བསམ་བཏང་སྟེ་གི་སྡོད་པའི་གི་སེམས་འདི་ཨ་ནི་སེམས་ལེ་ཤ་ཅིག་མནོ་བསམ་ལེ་ཤ་ཅིག་བསམ་པ་སེམས་བསྐྱེད་ལེ་ཤ་ཅིག་ཡོད་པའི་གི་ནང་ན་ལས་ཨ་ནི་སེམས་ཀྱི་རིན་ཆེན་འདི་ཨིན་གསུངསམ་མས། ནོར་བུ་དང་འདྲ་བའི་གི་རིན་པོ་ཆེ་འདི་ཨིན་གསུངསམ་མས། སེམས་ཀྱི་རིན་ཆེན། ཁྱད་པར་འདི། ཨ་ནི་ཁྱད་པར་དུ་འཕགས་པའི་སེམས་ཀྱི་རིན་ཆེན་འདི་སྔ་ན་མེད་པའི་རྨད་བྱུང་འཁྲུངས། ཧེ་མ་ལས་མེད་མི་ད་ཨ་ནི་སེམས་ཀྱི་རིན་པོ་ཆེ་ཁྱད་པར་དུ་འཕགས་པ་འདི་ད་ལྟ་ཏེ་ད་ཐེག་པ་ཆེན་པོ་གི་ཆོས་ལུ་ཐོས་པ་དང་བསམ་པ་འབད། དེ་བཟུམ་སྦེ་གི་རྐྱེན་ངན་རྐྱེན་བཟང་རྐྱེན་བཟང་དགེ་བའི་བཤེས་གཉེན་ལས་བརྟེན་ཏེ་གི་སྦེ་ཏེ་རང་གི་རྒྱུད་ལུ་ཡང་ཏེ་རྨད་བྱུང་འཁྲུངས་ཟེར་ཕུན་སུམ་ཚོགས་པ་མཆོག་ཏུ་གྱུར་པ་ད་ག་ཅི་སྨོ་ངོ་མཚར་བླ་ན་མེད་པ་ཅིག་ཏེ་རང་གི་རྒྱུད་ལུ་འཁྲུངས་མི་དེ་ཏེ་གནམ་མེད་ས་མེད་ཀྱི་ཏེ་ཁྱད་པར་དུ་འཕགས་པ་ཅིག་ཨིན། ཨ་ནི་འབད་ནི་དེ་གིས་ད་སེམས་ཅན་ཐམས་ཅད་ཀྱི་ཆེད་དུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པར་བྱའོ་སྙམ་པའི་གི་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་དེ་གང་ཟག་ག་གི་རྒྱུད་ལུ་སྐྱེས་ཏེ་ཡར་སོ་བ་ཅིན་ད་ཨ་ནི་མི་དེ་འཇིག་རྟེན་པ་ལས་ཁྱད་པར་དུ་འཕགས་པ་ཨིན་གསུངསམ་མས། ག་ཅི་སྦེ་ཟེར་ད་ལུ་ཏེ་འཇིག་རྟེན་པ་དེ་ཚུ་ལུ་ཏེ་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་སྐྱེ་མི་ཚུགས་པས། ག་གི་རྒྱུད་ལུ་སྐྱེས་ཡར་སོ་བ་ཅིན་ནི་ཨ་ནི་གང་ཟག་དེ་འཇིག་རྟེན་པ་དེ་ཚུ་ལས་ཏེ་ཁྱད་པར་དུ་འཕགས་པ་བླ་ན་མེད་པ་གོང་ན་མེད་པ་ཅིག་ཨིན་གསུངསམ་མས། ཨིན་པ། ཏེ་གཞན་དེ་ཅིག་འབད་བ་ཅིན་ཏེ་ཕ་དེ་ཚུ་གི་རྒྱུད་ལུ་སྐྱེ་དགོ་པས། མ་དེ་ཚུ་གི་རྒྱུད་ལུ་སྐྱེ་དགོ་པས། ཨིན་དེ་འབད་ས་ཅིག་ལུ་སྐྱེ་མི་ཚུགས་པས་མེན་ན། དེ་བཟུམ་སྦེ་གི་ད་མངོན་ཤེས་ལྔ་དང་ལྡན་པ། ཤེས་ཡོན་གནམ་མེད་ས་མེད་མཆོག་ཏུ་གྱུར་པ་ཡོད་མི་དྲང་སྲོང་། དེ་བཟུམ་སྦེ་གི་གཞན་རང་གི་ འབངས་འཁོར་དང་བཅས་པ་ལུ་ཕན་ཐོགས་པའི་གི་བསམ་པ་ཡོད་མི་ལྷ་ཚངས་པ་ཨ་ནི་འདི་ཚུ་ལུ་ཡང་ཨ་ནི་བྱང་ཆུབ་ཀྱི་སེམས་རིན་པོ་ཆེ་དེ་སྐྱེ་མ་ཚུགས་པས། ད་ཨ་ནི་འབད་ནི་དེ་གིས་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ད་ལྟོ་ད་ཐེག་པ་ཆེན་པོའི་གི་ཆོས་ལུ་ད་དཔེར་ན་སྤྱོད་འཇུག་གི་གཞུང་བཟུམ་ཅིག་རང་གིས་ཐོས་པ་འབད་བསམ་པ་འབད་དེ་ལས་རྐྱེན་བཟང་པོ་དགེ་བའི་བཤེས་གཉེན་གྱི་མཐུ་དང་ནུས་པ་ལུ་བརྟེན་ཏེ་གིས་སྦེ་ཏེ་རང་གི་རྒྱུད་ལུ་ཏེ་ད་སེམས་ཅན་གྱི་དོན་ཁོ་ན་མནོ་བསམ་བཏང་ནི་སེམས་ཅན་གྱི་དོན་ཁོ་ན་སེམས་ཅན་གྱི་དོན་དུ་མནོ་བསམ་བཏང་སྡོད་མི་གི་ཏེ་སེམས་ཅིག་སྐྱེ་ཡར་སོངམ་བཟུམ་ཅིག་འབད་བ་ཅིན་ཨ་ནི་དེ་བསམ་པ་སེམས་བསྐྱེད་ལེ་ཤ་ཅིག་ཡོད་པའི་གི་གྲས་ལས་ཏེ་སེམས་ཀྱི་རིན་པོ་ཆེ་ནོར་བུ་དང་འདྲ་བ་ཅིག་ཨིན་གསུངསམ་མས། ཨ་ནི་དེ་ཧེ་མ་ལས་མེད་མི་ཏེ་ད་ལྟོ་ད་ཐེག་པ་ཆེན་པོའི་གི་ཆོས་ལུ་ཐོས་བསམ་སྒོམ་གསུམ་འབད་དེ་ལས་རྐྱེན་བཟང་དགེ་བའི་བཤེས་གཉེན་གྱི་མཐུ་དང་ནུས་པ་ལུ་བརྟེན་ཏེ་གིས་བྱུང་མི་དེ་ཏེ་མཆོག་ཏུ་གྱུར་པ་ཅིག་ཨིན། རབ་རྨད་དུ་བྱུང་བ་ཅིག་ཨིན། ཏེ་ད་གོང་ན་མེད་པ་བླ་ན་མེད་པ་ཅིག་ཨིན་ཟེར་གསུངསམ་མས། སེམས་བསྐྱེད་རིན་ཆེན་ཁྱད་པར་འདི། སྔ་ན་མེད་པའི་རྨད་ཅིག་འཁྲུངས། རྨད་ཅིག་ཟེར་བ་ཅིན་རྨད་དུ་བྱུང་བ། རྨད་དུ་བྱུང་བ་ཟེར་བ་ཅིན་ཕུན་སུམ་ཚོགས་པ་ངོ་མཚར་ཆེན་པོ་བླ་ན་མེད་པ་གོང་ན་མེད་པ་ཟེར་བའི་གི་དོན་དག་དེ་ཨིན་པས། ཕུན་སུམ་ཚོགས་པ། ད་ཨ་ནི་འབད་ནི་དེ་གིས་ཧེ་མ་ཨ་ནི་བཟུམ་གྱི་སེམས་དེ་མིན་འདུག། ཏེ་ད་ལྟོ་ཐེག་པ་ཆེན་པོའི་གི་ཆོས་ལུ་ཐོས་པ་དང་བསམ་པ་འབད་དེ་ལས་རྐྱེན་བཟང་དགེ་བའི་བཤེས་གཉེན་གྱི་མཐུ་དང་ནུས་པ་ལུ་བརྟེན་ཏེ་གིས་སྦེ་རང་གི་རྒྱུད་ལུ་སེམས་ཅན་ཐམས་ཅད་ཀྱི་དོན་དུ་བླ་ན་མེད་པའི་ཡང་དག་པར་རྫོགས་སངས་རྒྱས་ཀྱི་གོ་འཕང་བྱའོ་སྙམ་པའི་གི་བསམ་པ་ཅིག་སྐྱེ་ཡར་སོངམ་བཟུམ་ཅིག་འབད་བ་ཅིན་ད་ཨ་ནི་སེམས་ཀྱི་རིན་པོ་ཆེ་དེ་ཨིན་ཟེར་ད་ཨ་ནི་གསུངསམ་མས། ད་ཨ་ནི་འབད་ནི་དེ་གིས་ཨ་ནི་བཟུམ་གྱི་སེམས་དེ་ག་གི་རྒྱུད་ལུ་སྐྱེས་ཏེ་ཡར་སོངམ་བཟུམ་ཅིག་འབད་བ་ཅིན་ཨ་ནི་གང་ཟག་དེ་འཇིག་རྟེན་པ་ལས་ཁྱད་པར་དུ་འཕགས་པ་ཨིན་ཟེར་ད་ཨ་ནི་སྟོནམ་མས་ཟེར་ཞུ་ནི། ད་ཨ་ནེམ་ཅིག་གིས་ད་འཇིག་རྟེན་ལས་ཁྱད་པར་དུ་འཕགས་པ། དེ་བཟུམ་སྦེ་གི་ད་ཕན་འདོགས་པའི་གི་བསམ་པ་ཆུང་ཀུ་ཅིག་ལུ་ཡང་ཏེ་ད་བསོད་ནམས་ཀྱི་ཚོགས་རྒྱ་ཆེན་པོ་ཡོད་པ་ཅིན་ཏེ་སེམས་ཅན་ཐམས་ཅད་ལུ་ཕན་འདོགས་པའི་གི་བསམ་པ་དེ་ཡོད་པ་ཅིན་ཏེ་བསོད་ནམས་ཀྱི་ཚོགས་རྒྱ་ཆེན་པོ་ཡོད་པ་དེ་ཏེ་སླབ་ར་མ་དགོ་ཟེར་བའི་གི་རིགས་པ། དེ་བཟུམ་སྦེ་གི་ད་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་དེ་རྒྱལ་སྲས་ཆེན་པོ་ཞི་བ་ལྷ་ང་རང་གིས་རང་དགར་རྟོག་པ་གིས་བཟོ་བཟོཝ་མེན་པར་འབད་ཞིནམ་ལས་ཏེ་ད་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལག་བཟང་གིས་ཞུས་པའི་གི་མདོ་ཡི་ནང་ན་ལུ་ཐེག་པ་དམན་པའི་གི་ལམ་ལུ་དགའ་བ་སྐྱེ་མི་དེ་ཚུ་ཐེག་པ་ཆེན་པོའི་ལམ་ལུ་ཁྲིད་པའི་གི་ཆེད་དུ་ལུ་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་དེ་གསུངས་ཏེ་གི་ཡོད། ཨ་ནི་འབད་ནི་དེ་གིས་ད་བྱང་ཆུབ་སེམས་ཀྱི་ཕན་ཡོན་དེ་ཏེ་རྒྱལ་སྲས་ཆེན་པོ་ཞི་བ་ལྷ་ང་གིས་རྟོག་པ་གིས་རང་དགར་གྱིས་བཟོ་སྟེ་གི་སྦེ་ཏེ་མ་གསུངས་གསུངསམ་མེན། ཏེ་ང་ལུ་ཏེ་ད་བྱང་ཆུབ་སེམས་ཀྱི་རིན་པོ་ཆེ་གི་ཕན་ཡོན་དེ་ཨ་ནི་སྦེ་ཡོད་མི་དེ་ཁུངས་དང་སྒྲུབ་བྱེད་ཏེ་ཐད་ཏོག་ཏོ་ཏེ་ཁུངས་དང་སྒྲུབ་བྱེད་ཡང་དག་པ་ཅིག་ཡོད་ཟེར་ད་ཨ་ནི་སྟོནམ་མས་ཟེར་ཞུ་ནི་ལགས། འོང་ལགས་སོ། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་ལགས། ལགས་སོ། བཀའ་དྲིན་ཆེ།